དེ་ལས་གུ་རུ་པདྨ་འབྱུང་གནས་རཱ་ག་ཡུལ་ཟེར་མི་ནང་ལུ་བྱོནམ་ད་དེ་ཁར་ལུ་སློབ་དཔོན་ཀུན་གྱི་བཤེས་གཉེན་ཟེར་མི་ཨ་རྒས་མགུ་ཏོ་དཀརཔོ་ཐལ་ཐལཝ་ཁ་གི་རྒྱཝ་འདི་ཚུ་ཡང་དཀརཔོ་ཐལ་ཐལཝ་ཅིག་དང་གཅིག་ཁར་ཕྱད་ནུག། དེ་ལས་གུ་རུ་རིན་པོ་ཆེ་གིས་ཨ་རྒས་ཁྱོད་ཀྱིས་ག་ཅི་ཤེས་གོ་ཟེར་དེ་སྦེ་དྲིཝ་ད་ལུ་ཏེ་ཨ་རྒས་འདི་གིས་ང་གིས་སྒྲ་དང་ཡི་གུ་འདི་ཚུ་གི་སྐོར་ལས་འཛམ་གླིང་ནང་ལུ་འགྲན་ཟླ་མེད་མི་ཅིག་ཤེས་ཟེར་དེ་སྦེ་སླབ་ད་ལུ་ཏེ་གུ་རུ་རིན་པོ་ཆེ་གིས་དེ་སྦེ་ཨིན་པ་ཅིན་ཏེ་ང་ལུ་སྒྲ་དང་ཡི་གུ་འདི་ཚུ་གི་སྐོར་ལས་ཏེ་སྟོན་གནང་ཟེར་དེ་སྦེ་གསུངམ་ད་ལུ་ཏེ་ཨ་རྒས་འདི་གིས་གུ་རུ་རིན་པོ་ཆེ་ལུ་སཾ་སྐྲྀ་ཏ་ལྷ་ཡི་སྐད། ཨ་ཝ་བྷྲཱུཾ་ཤ་ཟུར་ཆག་གི་སྐད། པྲ་ཀྲི་ཏ་ཕལ་གྱི་སྐད། པི་ཤ་སི་ཤ་ཟའམ་འདྲེས་མའི་སྐད་ལ་སོགས་པ། སྒྲ་ཐང་ལོག་ཏུ་བསྒྱུར་ཐངས། སྒྲ་ཐད་སོར་བསྒྱུར་ཐངས། སྒྲ་རྒྱུད་སྡེ་བསྒྱུར་བ་ལ་སོགས་པའི་གི་བསྒྱུར་བའི་གི་དོན་ལེ་ཤ་ཅིག་ར་སྟོན་ཏེ་ཕུལ་ནུག། ཨ་ཊ་ཤི་ཁ་ལྟ་བུའི་གི་ཡན་ལག་བསྒྱུར་བ་དང་། མདོར་བསྡུ་བ་ཅིན་སྲིད་པ་གསུམ་ནང་ལུ་རིགས་དྲུག་འགྲོ་བ་རིགས་དྲུག་གི་སྐད་འདི་ཚུ་དང་། འབྱུང་བ་ལྷམ་པ་ལྔ་གི་རང་སྒྲ་ལ་སོགས་པའི་གི་སྒྲ་དང་སྐད་འདི་ཚུ་ག་ར་ལྷབ་ནུག། འགྲོ་བ་རིགས་དྲུག་འདི་ངན་སོང་གསུམ་དང་མཐོ་རིས་གསུམ། དམྱལ་བ་ཡི་དྭགས་དུད་འགྲོ་ངན་སོང་གསུམ། ལྷ་མི་ལྷ་མ་ཡིན། ཏེ་མཐོ་རིས་གསུམ་ལུ་འགྲོ་བ་རིགས་དྲུག་ཟེར་སླབ་ཨིན་པས། ས་ཆུ་མེ་རླུང་ནམ་མཁའ་འདི་ལུ་ཏེ་འབྱུང་བ་ལྔ་ཟེར་སླབ་ཨིན་པས། འགྲོ་བ་རིགས་དྲུག་གི་སྐད་ལུ་སྐད་འདི་ཚུ་ཡང་མཁྱེནམ་མ་ཚད། ཏེ་ཆུ་གི་སྐད་ག་ཅི་སླབ་ཨིན་ན། རླུང་གི་སྐད་ག་ཅི་སླབ་ཨིན་ན། ས་ཡི་སྐད་ག་ཅི་སླབ་ཨིན་ན། འདི་ཚུ་ཡང་ག་ར་ཏེ་གུ་རུ་རིན་པོ་ཆེ་གིས་ལྷབ་གནང་ནུག། དེ་ལས་ཡི་གུ་གི་རིགས་ཡང་ཚངས་པ་ལྷ་འདི་ཚུ་གི་ཡི་གུ་ལན་ཚྭ། ལྷ་མ་ཡིན་གྱི་ཡི་གུ། ཀླུ་ཡི་ཡི་གུ། མི་གི་ཡི་གུ། ཁ་རོག་སྒྲ་ཡི་ཡི་གུ་ལ་སོགས་པའི་ཡི་གུ་གི་རིགས་ལྷམ་པ་64་དེ་ཅིག་ལྷབ་གནང་ནུག། ཏེ་ང་བཅས་ར་ཆ་ཁྱབ་ཀྱིས་ཡི་གུ་གཅིག་གཉིས་དེ་ཅིག་ཡང་ལེགས་ཤོམ་སྦེ་མཐར་སྐྱེལ་མི་ཚུགས་པས། ཏེ་གུ་རུ་རིན་པོ་ཆེ་གིས་ཡི་གུ་གི་རིགས་64་དེ་ཅིག་ལྷབ་གནང་ནུག། སྐད་རིགས་ལྷམ་པ་མ་འདྲཝ་360་དེ་ཅིག་ཡང་ལྷབ་གནངམ་ཨིན་པས། དེ་གི་སྐབས་སུ་ལུ་གུ་རུ་རིན་པོ་ཆེ་གི་མཚན་གུ་རུ་སྨྲ་བའི་སེང་གེ་ཟེར་དེ་སྦེ་མཚན་ཕུལ་ནུག། དེ་ལས་གུ་རུ་རིན་པོ་ཆེ་པདྨ་འབྱུང་གནས་འདི་ལྷ་ཡི་བཟོ་བོ་བི་ཤྭ་ཀརྨ་ཟེར་མི་ལོ་80་ལང་སོང་མི་ཅིག་གི་སྦོ་ལོགས་ཁར་བྱོན་ཞིནམ་ལས་བཟོ་བོ་བི་ཤྭ་ཀརྨ་གི་སྐུ་མདུན་ལས་གུ་རུ་རིན་པོ་ཆེ་གིས་གསེར་བཟོ་ཐངས། གཡུ་བྱུ་རུ་མུ་ཏིག་ལ་སོགས་པ་འདི་ཚུ་བཟོ་ཐངས། ནོར་བུ་བཟོ་ཐངས། ལྷ་འདི་ཚུ་ག་དེ་སྦེ་བཟོ་ནི་ཨིན་ན། རི་མོ་འདི་ཚུ་ག་དེ་སྦེ་འབྲི་ནི་ཨིན་ན། ཏེ་པ་ཏྲ་བརྐོ་བརྐོ་བ་ཅིན་ག་དེ་སྦེ་བརྐོ་ནི་ཨིན་ན། ཤིང་འདི་ཚུ་གི་བཟོ། རྩིག་པའི་གི་བཟོ། དངུལ་གྱི་བཟོ། ཟངས་ཀྱི་བཟོ། ལྕགས་ཀྱི་བཟོ། རྡོ་གི་བཟོ། ཐག་གི་བཟོ། ཐ་ན་ལྷམ་ག་དེ་སྦེ་བཟོ་ནི་ཨིན་ན། གོ་ལ་ག་དེ་སྦེ་བཙེམ་ནི་ཨིན་ན། ཞྭམོ་ག་དེ་སྦེ་བཟོ་ནི་ཨིན་ན། ལ་སོགས་པའི་བཟོ་ཡི་རིགས་ལེ་ཤ་ཅིག་ལུ་ལྷབ་སྟེ་གི་སྦེ་ཏེ་གུ་རུ་རིན་པོ་ཆེ་བཟོ་ཡི་གནས་ལུ་ཡང་མཁས་པ་ཡར་སོ་ནུག། དེ་ལས་གུ་རུ་པདྨ་འབྱུང་གནས་གཡུས་ཆུ་ནང་ལུ་བྱོནམ་ད་བ་དང་ས་འདི་ཚུ་གིས་བཟོ་བཞག་བྱས་པའི་གི་ཁྱིམ་ཅིག་གི་ནང་ན་ལས་བདུག་པ་ཅིག་ཐོན་ས་གཟིགས་ནུག། དེ་ཁར་ལུ་བྱོན་ཏེ་གི་སྦེ་གཟིགསཔ་ད་ལུ་ཨམ་སྲུ་སྤྱང་ཀ་ཅིག་གིས་ས་ཡི་ཟམ་ཅིག་བཟོ་སྟེ་སྡོད་ས་གཟིགས་ནུག། གུ་རུ་རིན་པོ་ཆེ་གིས་དེ་སྦེ་གསུངས་ནུག། ཝའི་བུམོ། ཁྱོད་ཀྱིས་བཟོ་མི་འདི་ག་ཅི་ཟེར་མི་འདི་སླབ་ཨིན་པོ། ཏེ་ང་ལུ་ཡང་སྟོན་གནང་ས་ཟེར་དེ་སྦེ་གསུངམ་ད་ལུ་ཏེ་བུམོ་འདི་གིས་ཁྱོད་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་ཡོད་པའི་གི་ཕོ་སྐྱེས་ཅིག་ཨིན་པས། ང་སྤྱང་ཀ་ཅིག་ལས་ཏེ་ཁྱོད་ཟམ་འདི་ཚུ་ལྷབ་ནི་འདི་བཏུབ་ར་མི་བཏུབ་ཟེརཝ་ད་ལུ་ཏེ་གུ་རུ་རིན་པོ་ཆེ་གིས་ད་དེ་སྦེ་མ་འབད། ད་སྟོན་གནང་ཟེར་ལོག་ཅི་ལོག་ཅི་ར་གསུངམ་ལས་ཏེ་ཨམ་སྲུ་འདི་གིས་དེ་སྦེ་སླབ་ནུག། རབ་ནི་རྡོ་སྦྱོར། འབྲིང་ནི་ས་སྦྱོར་ཡིན། ཐ་མ་ལ་ཡང་མར་སིལ་སྦྱོར་བ་སྟེ། ཤེས་བྱ་དེ་དག་བུ་ཡང་བསླབ་པར་བྱ། རྗེས་སུ་མྱོང་བ་དེ་ནི་རབ་ཏུ་བསྟན། དེ་གི་དོན་དག་འདི་ད་རབ་འདི་འབད་བ་ཅིན་ཟམ་འདི་ཚུ་ཏེ་རྡོ་ལས་བརྟེན་ཏེ་གི་སྦེ་འགྱོ་དགོཔ་ཨིན་པས། ཏེ་འབྲིང་འདི་འབད་བ་ཅིན་ས་ལས་བཟོཝ་ཨིན་པས། ཐ་མ་འདི་ཚུ་ཡང་ཏེ་མར་དང་སིལ་མ་འདི་ཚུ་ལུ་བརྟེན་ཏེ་གི་སྦེ་བཟོཝ་ཨིན་པས། ད་མཁས་པ་ལུ་འགྱུར་དགོ་པ་ཅིན་ཡོན་ཏན་འདི་བཟུམ་ཅིག་ལུ་ཡང་ལྷབ་དགོ་ཟེར་སླབ་སྟེ་གི་སྦེ་ཏེ་གུ་རུ་རིན་པོ་ཆེ་ལུ་སྟོན་ཕུལཝ་ད་ལུ་ཏེ་གུ་རུ་རིན་པོ་ཆེ་གིས་ཡང་ཟམ་བཟོ་ཐངས་ལྷམ་པ་གསུམ་འདི་ལེགས་ཤོམ་སྦེ་ལྷབ་པ་ལུ་བརྟེན་ཏེ་གི་སྦེ་གནམ་མེད་ས་མེད་ཟམ་བཟོ་ཐངས་ནང་ལས་མཁས་པ་ཅིག་ལུ་གྱུར་སོ་ནུག། དེ་གི་སྐབས་སུ་ལུ་གུ་རུ་རིན་པོ་ཆེ་གི་མཚན་བི་ཤྭ་ཀུན་ཏུ་རྒྱུ་བཟོ་སྦྱང་ཟེར་མི་ལུ་མཚན་དེ་སྦེ་ཡོངས་གྲགས་ཡར་སོ་ནུག། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་པར་བཀོད་པ་ལས་རིག་པའི་གནས་ལྔ་ལུ་མཁས་པར་སྦྱངས་པའི་གི་ལེའུ་21པ་ཨིན་ཟེར་དེ་སྦེ་ཞུ་ནི། དགེ་བ་འདི་ཡིས་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག།